ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་གཞན་དེ་ཅིག་གིས་འབད་བ་ཅིན་ཏེ་གནམ་བྱཱར་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ང་བཅས་ར་ཆར་ཆུ་འབབ་པའི་གི་ད་དུས་ཚོད་ཅིག་ཨིན་མས་ཟེར་ཞུ་ནི། ཨིན་རུང་ད་རིས་ཏེ་ག་ར་གིས་ཤེས་ས་ཨིན། ང་བཅས་ར་རྒྱལ་ཁབ་ནང་ལུ་ཏེ་ཉིམ་ཤརཝ་ཤར་ས་ར་ཏེ་ཆར་ཆུ་འདི་ཚུ་འབབ་ནི་མེདཔ་འབདཝ་ད་ལུ་དཀའ་ངལ་འདི་གཙོ་བོ་ར་ད་རིས་ཏེ་ང་བཅས་ར་གཡུས་སྒོ་ནང་ལས་ཕར་བཞུགས་མི་གཡུས་ཚན་ནང་ལས་ཕར་བཞུགས་མི་མི་སེར་སོ་ནམ་པ་འདི་ཚུ་ལུ་ཏེ་ལྕང་ལཱ་རྐྱབ་ནི་གི་དུས་ཚོད་རན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཆུ་འདི་ཚུ་མེད་པའི་སྒང་ལས་ལྕང་ལཱ་རྐྱབ་མ་ཚུགསཔ་འབདཝ་ད་ལུ་དཀའ་ངལ་སྦོམ་སྦེ་ར་བྱུང་སྟེ་གིས་སྦེ་འདུག་ཟེར་ཞུ་ནི། ད་ད་རིས་ཀྱི་ལས་རིམ་བཟུམ་ཅིག་ནང་ལུ་འབད་བ་ཅིན་ཏེ་བཀྲ་ཤིས་སྒང་རྫོང་ཁག་ར་དྷི་རྒེད་འོག་ནང་ལུ་ཏེ་ང་བཅས་ར་ཏེ་ཤར་ཕྱོགས་རྫོང་ཁག་ཚུ་གི་གྲས་ལས་ཏེ་ར་དྷི་རྒེད་འོག་འདི་ཏེ་ང་བཅས་ར་བྱ་ལཱ་གི་ལཱ་ནང་ལུ་ཏེ་ཤུགས་སྦེ་ར་ཏེ་འདི་ནང་ལུ་ལཱ་འདི་ཚུ་འབད་དོ་ཡོདཔ་ལས་བརྟེན་ཏེ་གིས་སྦེ་ད་ད་རིས་ལྕང་ལཱ་རྐྱབ་ནི་གི་དུས་ཚོད་རན་ཏེ་ཆར་ཆུ་འདི་ཚུ་མེད་པའི་སྒང་ལས་ཏེ་ཁོང་ལུ་དཀའ་ངལ་སྦོམ་སྦེ་ར་བྱུང་སྟེ་གིས་སྦེ་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་རིས་ཕར་ལུ་གནས་སྟངས་འདི་ཚུ་ག་དེ་སྦེ་ཡོདཔ་ཨིན་ན་ཏེ་ང་བཅས་ཀྱིས་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ཀྱི་དྲི་ལན་གྱི་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ཏེ་ར་དྷི་རྒེད་འོག་གི་རྒཔོ་ཏེ་ཡོན་ཏན་ཕུན་ཚོགས་དང་ཏེ་དེ་ལས་ཏེ་ང་བཅས་ར་མི་སེར་སོ་ནམ་པ་ཏེ་ཕུརཔ་རྡོ་རྗེ་ཁོང་གཉིས་ང་བཅས་ར་རྒྱང་བསྒྲགས་ཟུམ་གྱི་ཁ་ཐུག་ལས་སྦེ་ཏེ་ཐོག་ལས་སྦེ་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་འདི་ཚུ་ཏེ་རྒྱང་བསྒྲགས་ཞུ་ནི་འབད་དོ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ཏེ་རྒཔོ་ལུ་ད་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ཕར་ར་དྷི་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་ང་བཅས་ར་ཆརཔ་འདི་ཚུ་ཏེ་དུས་ཚོད་ཁར་ཏེ་མ་རྐྱབ། དེ་ལས་ཏེ་ཞིང་ཆུ་གི་གཡུར་བ་འདི་ཚུ་ནང་ལས་ཡང་ཆུ་འདི་ཚུ་མེད་པའི་སྒང་ལས་ཏེ་ཕར་མི་སེར་སོ་ནམ་པ་འདི་ཚུ་ལྕང་ལཱ་རྐྱབ་ནི་གི་དུས་ཚོད་ནང་འཐོན་རན་ཏེ་འབད་མ་ཚུགསཔ་འབདཝ་ད་ལུ་ཏེ་དཀའ་ངལ་སྦོམ་སྦེ་ར་བྱུང་སྟེ་གིས་སྦེ་འདུག། ད་ཨ་ནི་འབདཝ་ད་ལུ་རྒེད་འོག་གི་ད་ནཱ་ཁྲི་འཛིན་ཅིག་འབདཝ་ད་ལུ་ཏེ་ཕར་ང་བཅས་ར་ཏེ་ལྕང་ལཱ་རྐྱབ་ས་གི་ས་གོ་ནང་ལས་ཕར་ཏེ་ཁོང་གི་གནས་སྟངས་རེ་ག་དེ་སྦེ་འདུག་ག། ཏེ་འདི་ནང་ལུ་གཟིགས་སྐོར་རེ་ག་དེ་སྦེ་གནང་ཡི་ག། ད་ལྟོ་གནས་སྟངས་ག་དེ་སྦེ་འདུག་ག། ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། དང་པ་ར་ལགས། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ཡང་བསྐྱར་དུ་སྦེ་ང་བཅས་ར་གི་ནཱ་སློབ་དཔོན་སྐལ་བཟང་དེ་ལས་འབྲུག་རྒྱང་བསྒྲགས་ལས་འཛིན་ལུ་ལགས། ལས་རིམ་དེ་སྦེ་འགོ་འདྲེན་འཐབ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་གཞི་ང་ར་གིས་ད་མི་མང་དང་གཅིག་ཁར་ལུ་ཏེ་འབྲེལ་མཐུད་དེ་འབད་ནི་གི་དུས་ཚོད་ཡང་ཏེ་ང་ར་གིས་སྤྱི་འོག་འཛོམས་འདུ་ཏེ་ཚོགས་པའི་སྒང་ཨིན་ཟེར་ཞུ་ནི་ལགས། ཏེ་ཁ་ཙ་ལས་ད་མདང་ཞག་ཏེ་ང་བཅས་ར་གི་གཟའ་མིག་དམར་ལས་འགོ་བཙུགས་ཏེ་སྦེ་ཏེ་སྤྱི་འོག་འཛོམས་འདུ་འདི་ཚོགས་ཡི་ཟེར་ཞུ་ནི་ལགས། ལགས། ཏེ་ཚོགས་དེ་ལས་ང་བཅས་ར་གི་སྤྱི་འོག་འཛོམས་འདུ་འདི་ཁ་ཙ་མཇུག་བསྡུ་ཡི་ལགས། ཏེ་ས་འདི་ཐེམ་ཐེ་ཁ་ལས་ཕར་སྐོར་ར་རྐྱབ་སྦེ་བལྟ་བའི་སྐབས་སུ་ལུ་ཏེ་ག་ར་ཞིང་ཆུ་འདི་མ་ལང་མི་གི་ཐད་རི་བ་རི་ར་ཏེ་ཨིན་པས་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་མ་པ་ང་བཅས་ར་གི་གཞུང་ལྟེ་བ་ལས་ཡང་ཏེ་རྒྱབ་སྐྱོར་འདི་མ་བཏུབ་བཏུབ་ཏེ་མཛད་མཛད་ས་ར་ཨིན་པས་ལགས། ལགས། ཏེ་ད་ལས་ཕར་འབད་རུང་ཡང་ཏེ་རྒྱབ་སྐྱོར་དེ་སྦེ་ར་ཏེ་མཛད་འོང་མནོ་བའི་གི་རེ་བ་ར་ཡོད་ཟེར་ཞུ་ནི་ལགས། ལགས། ད་ང་ར་གིས་སོ་ར་ད་ཞིང་ཆུ་མ་ལང་མི་གི་དཀའ་ངལ་འདི་གཙོ་བོ་ག་ཅི་ལས་བརྟེན་ཨིན་མས་ཟེར་བ་ཅིན་ད་ང་བཅས་ར་གི་སྨོ་ལགས། ལགས། ད་ངེའི་དང་ཕུ་འབད་བ་ཅིན་ཏེ་ང་བཅས་ར་གི་ཏེ་དང་ཕུ་གི་ལུགས་སྲོལ་ལུ་སྦེ་ཏེ་ཕྱག་ལཱ་གནང་སྟེ་གིས་བཞུགས་ནུག་ལགས། ད་རྒྱལ་ཁབ་ཡར་རྒྱས་དང་ཏེ་འགྱུར་བ་འོང་མི་གི་སྐབས་སུ་ལུ་ང་བཅས་ར་གི་འཕྲུལ་གླང་པ་ཝར་ཊི་ལར་སྦེ་ཏེ་ག་ར་སྨོ་ལགས། ད་མི་མང་མི་སེར་ག་ར་ད་ཨ་ཙི་རེ་ཏེ་ཡར་རྒྱས་འགྱོ་བའི་ཏེ་དུས་ཚོད་ཅིག་ཨིན་མས་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ར་ཁོ་ར་ཏེ་ཁྱིམ་གུང་པ་རེ་རེ་གིས་ཏེ་འཕྲུལ་གླང་པ་ཝར་ཊི་ལར་རེ་རེ་སྦེ་ཏེ་ག་ར་གིས་ཏེ་ལཱ་གཅིག་ཁར་འབད་བའི་གི་སྐབས་སུ་ལུ་ཏེ་དེ་ལས་བརྟེན་ཏེ་གིས་མ་ལང་མི་གི་ཏེ་དཀའ་ངལ་ཅིག་དེ་ལས་བྱུངམ་མེན་ན་ཟེར་བའི་གི་ང་ར་གི་ཚོར་བ་ཅིག་དེ་སྦེ་ཚོར་ཡི་ཟེར་ཞུ་ནི་ལགས། ལགས། ཏེ་ད་རིས་ཀྱི་གནས་སྟངས་ཅིག་ཏེ་ཕར་ཏེ་ར་དྷི་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་ད་རིས་གནམ་བྱཱར་དུས་ཚོད་ཨ་ནེམ་ཅིག་ཁར་ལུ་གཞན་དེ་ཅིག་གིས་འབད་བ་ཅིན་ཏེ་ལྕང་ལཱ་འདི་ཚུ་རྐྱབ་སྟེ་ང་བཅས་ར་ཏེ་དུས་ཚོད་གནམ་མེད་ས་མེད་ཏེ་དེ་སྦེ་རན་པའི་གི་ཏེ་དུས་ཚོད་ཅིག་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ཕར་ལུ་ཆུ་མེད་པའི་གི་ང་བཅས་ར་ཏེ་དཀའ་ངལ་ཐོན་ཏེ་གིས་སྦེ་ཏེ་ལྕང་ལཱ་རྐྱབ་མ་ཚུགས་པའི་གི་ལོ་རྒྱུས་འདི་ཚུ་བཤདཔ་ཨིན་པས། ད་ཨ་ནི་འབདཝ་ད་ལུ་གནས་སྟངས་ཅིག་ག་དེ་སྦེ་ཨིན་ན་ད་ལྟོ་ཁྱོད་ར་ག་དེ་སྦེ་ཨིན་ན་ཏེ་འདི་ཚུ་གི་གནས་སྟངས་ཅིག་སླབ་གནང་མས་ལགས་དང་པ་ར། བཀའ་དྲིན་ཆེ་ལགས། ད་ད་ལྟོ་ང་འབད་བ་ཅིན་ད་ལྟོ་ང་ལཱ་འབད་ས་གི་ཏེ་ས་ཁོངས་ནང་ཡོད་ཟེར་ཞུ་ནི་ལགས། ཏེ་ས་གནས་འབད་བ་ཅིན་ཏེ་ནཱ་ང་ར་གི་ས་ཁོངས་ཏེ་འབྲས་སྤུངས་ཟེར་སླབ་ཨིན་ལགས། ཏེ་འདི་ནང་ལུ་མ་པ་ང་དེ་སྦེ་ཏེ་ཆུ་མེད་པར་ཏེ་ཉིནམ་ཧ་ལམ་15་དེ་ཅིག་ཡར་སོ་ཡི་ལགས། ད་ཆུ་ལུ་སྒུག་སྟེ་གིས་སྦེ་ཏེ་དུས་ཅི་ཏེ་ད་ལྟོ་ནཱ་སློབ་དཔོན་སྐལ་བཟང་གིས་གསུང་དོ་བཟུམ་སྦེ་ཏེ་ང་བཅས་ར་དྷི་རྒེད་འོག་འདི་ཏེ་སོ་ནམ་བྱཱར་ལུ་བརྟེན་སྡོད་མི་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་དུས་ཅི་ད་ཏེ་ཆརཔ་མེད་པར་དཀའ་ངལ་ཏེ་སྦོམ་ཅིག་དུས་ཅི་ཐོན་ཡི་ཟེར་ཞུ་ནི་ལགས། མ་པ་ལོ་རེ་ཆད་མེད་པར་ཏེ་ཨ་ཙི་རེ་ཏེ་ཐོན་ཐོན་ས་ར་ཡོད་ཟེར་ཞུ་ནི་ལགས། ཏེ་དུས་ཅི་འདི་ཏེ་ཆརཔ་མ་པ་ལས་ར་ཏེ་རྐྱབ་ནི་མེད་པར་མི་སེར་ག་ར་ཏེ་ཆུ་ལུ་ཏེ་ཆུ་གི་ཏེ་དཀའ་ངལ་ཏེ་སྦོམ་ཅིག་ཏེ་དུས་ཅི་ཐོན་ཡི་ཟེར་ཞུ་ནི་ལགས། ཏེ་ཕྱི་རུ་ཞག་ཉལ་ནི་མེད་པར་ཏེ་ཡར་ང་བཅས་གཡུས་ཀྱི་སྟོད་ལུ་ཏེ་ཆུ་འབག་པར་འགྱོ་བའི་གི་ནམ་དུས་ལུ་ཏེ་ཡར་ཆུ་མེད་པར་ཏེ་ཆར་ཆུ་མེད་པར་དཀའ་ངལ་ལས་བརྟེན་ཏེ་གིས་སྦེ་ཏེ་གནམ་མེད་ས་མེད་ཏེ་ད་རེས་ཏེ་བྱཱར་གྱི་ལཱ་འདི་ཚུ་ཏེ་ཧ་ལམ་ ཕྱེད་ཀ་ཙམ་ཅིག་ར་ཏེ་ལུས་ཏེ་གི་སྦེ་ཟེར་ཞུ་ནི་ལགས། ད་ནཱ་ག་ར་གིས་ད་ལྟོ་ཏེ་གཟིགས་ས་འོང་ལགས། ང་གི་རྒྱབ་ཁ་ལས་ག་ར་ཏེ་དེ་སྦེ་སྟོངམ་སྦེ་ཏེ་ཆུ་མེད་པར་ཏེ་དེ་སྦེ་ལུས་ཏེ་ཡོད་ཟེར་ཞུ་ནི་ལགས། ཏེ་དུས་ཅི་ཏེ་ང་བཅས་ཆརཔ་མེད་པ་ལས་བརྟེན་ཏེ་གི་སྦེ་ཏེ་ལྕང་ལཱ་རྐྱབ་མ་ཚུགས་པར་ཏེ་དཀའ་ངལ་སྦོམ་ཅིག་ཏེ་དུས་ཅི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་མ་པ་ཆརཔ་མེད་པ་ཅིན་ཏེ་ཡར་ཀ་གོ་ལས་ཆུ་ཐོན་ས་མེད་ནི་འདི་གིས་ཏེ་ང་བཅས་ར་ར་དྷི་རྒེད་འོག་འདི་གནམ་མེད་ས་མེད་ཏེ་དཀའ་ངལ་སྦོམ་ཅིག་ལུ་ཏེ་འགྱུར་ནི་གི་ཏེ་ཉེན་ཁ་སྦོམ་སྦེ་ར་འདུག་ལགས། ལགས། ད་འདི་ཨ་ནི་གནམ་བྱཱར་གྱི་ཆརཔ་ལུ་ར་བརྟེན་ཏེ་གི་སྦེ་ད་ལོ་ཨ་རྟག་ར་གནམ་བྱཱར་གྱི་ཆརཔ་ལུ་ར་བརྟེན་ཏེ་གི་སྦེ་ནཱ་བུ་གིས་ལྕང་ལཱ་རྐྱབ་ནི་གི་དུས་ཚོད་ལུ་དེ་སྦེ་ར་འབདཝ་ཨིན་ན་ལགས། ག་དེ་སྦེ་སྨོ་ལགས། གསུངས་དོ་ལགས། ད་སློབ་དཔོན་སྐལ་བཟང་གིས་གསུངས་དོ་བཟུམ་སྦེ་མ་པ་ལོ་རེ་ཅིག་མེད་པར་ཆརཔ་ཨ་ཙི་རེ་ཏེ་རྐྱབ་ས་ར་དེ་སྦེ་ཟེར་ཞུ་ནི་ལགས། ཏེ་དུས་ཅི་འབདཝ་ད་ཏེ་ཆརཔ་འདི་མ་པ་ལས་ར་ཏེ་རྐྱབ་ནི་མིན་འདུག་ལགས། ཁ་ཙ་ཨ་ཙི་ཅིག་རྐྱབ་ཅི། དེ་འབདཝ་ད་ལུ་ཏེ་དེ་ཆརཔ་འདི་གིས་ང་བཅས་ལུ་མ་པ་ལས་ཕན་མ་ཐོགས་ཟེར་ཞུ་ནི་ལགས། ཏེ་མ་པ་ཡར་ཆུ་ཡར་ཀ་གོ་ལུ་ཏེ་ཆུ་མ་པ་ཆརཔ་ལུ་ཏེ་བརྟེན་སྡོད་མི་ཅིག་ཨིནམ་ལས་བརྟེན་ཏེ་གིས་ཡར་ཀ་གོ་ལུ་ཡང་ཆུ་འདི་མ་པ་ལས་ར་མིན་འདུག་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་ཏེ་ཆརཔ་ལུ་བརྟེན་སྡོད་མི་ཅིག་ཨིན་མས་ཟེར་ཏེ་འདི་ཅིག་ཙམ་ཅིག་ཤེས་ཅི་ཟེར་ཞུ་ནི་ལགས། ཏེ་མ་པ་ང་བཅས་ཡར་ཀ་གོ་ལུ་འགྱོཝ་ད་ལུ་ཏེ་ཀ་གོ་ལས་ཆུ་སྦོམ་འདི་ཡོད་ཟེར་ཏེ་དེ་སྦེ་མནོ་ཡི། དེ་འབདཝ་ད་ལུ་ཏེ་ཆུ་སྦོམ་མ་པ་ལས་ར་མིན་འདུག། ཏེ་ཆརཔ་གིས་སྦེ་ཏེ་ཆུ་སྦོམ་འགྱོ་འགྱོཝ་བཟུམ་ཅིག་འདི་ད་རིས་དེ་སྦེ་མཇལ་ཡི་ལགས། ཏེ་མ་པ་ད་གཞུང་གིས་ད་ལྟོ་ཚུན་ཚོད་ཀྱི་བར་ན་ཡང་ཏེ་ང་བཅས་ནཱ་ར་དྷི་རྒེད་འོག་ལུ་ཏེ་རྒྱབ་སྐྱོར་མ་གནང་ཟེར་ཞུ་ནི་མེན་ལགས། ད་རྒྱབ་སྐྱོར་གནང་གནང་ས་ར་ཨིན་ལགས། ཏེ་ཆུ་གི་ཀ་གོ་ཅིག་མ་པ་ལས་ར་ལེགས་ཤོམ་ཐོན་མ་ཚུགས་པ་ལས་བརྟེན་ཏེ་གིས་སྦེ་ཏེ་ད་གཞུང་ལུ་ཡང་ཞུ་ས་མིན་འདུག། ཏེ་ཨིན་རུང་ལེགས་ཤོམ་སྦེ་ཞིབ་དཔྱད་ཅིག་ཏེ་གནང་སྦེ་ཏེ་ཆུ་ཅིག་བཏོན་གནང་པ་ཅིན་གནམ་མེད་ས་མེད་ཏེ་ང་བཅས་ར་དྷི་རྒེད་འོག་གི་ཏེ་མི་སེར་དམངས་ཀྱི་ཁ་ཐུག་ལས་ཏེ་བཀའ་དྲིན་ཆེ་ཟེར་དེ་སྦེ་ཞུ་དགོ་པས་ཟེར་ཞུ་ནི་ལགས། ལགས། ད་ནཱ་གིས་ད་ལྟོ་ཨ་ནི་ཞུ་དགོ་པས། ད་ང་བཅས་ར་གཞུང་གི་ཁ་ཐུག་ལས་སྦེ་རྒྱབ་སྐྱོར་མ་གནངམ་མེན་ཟེར་དོ་ད་ལུ་ད་ཅི་ང་བཅས་ར་ཁག་ཆེ་ཤོས་འདི་གཞུང་ཞིང་ཆུ་གི་དབྱེ་བ་འདི་ཨིན་མས་པ་ལགས། ད་འདི་ཚུ་ལས་འགུལ་སྦེ་ར་བཟོ་སྟེ་གིས་སྦེ་ཏེ་ཁག་ལེ་ཤ་ཅིག་ར་བཏོན་པའི་གི་ལོ་རྒྱུས་ཚུ་ཡང་གོ་ཡི། ད་འདི་ཚུ་ག་དེ་སྦེ་ག་དེ་སྦེ་ར་བཏོན་ཡི་ག་ནཱ་བུ་གིས་ཡང་མཁྱེན་ག་ལགས། འདི་ཚུ་ག་དེ་སྦེ་ཨིན་ལགས། ལགས་ལགས། ད་མ་པ་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ད་ད་རིས་ནཱ་ཞུ་བ་ཅིན་ལགས། ཏེ་གཞུང་ལས་ཏེ་རྒྱབ་སྐྱོར་མ་དངུལ་འབོར་ཆེ་ཏོག་ཏོ་སྦེ་ར་ཏེ་གནང་ཡི་ཟེར་ཞུ་ནི་ལགས། ཏེ་ཆུ་གི་ཀ་གོ་ཏེ་ལེགས་ཤོམ་ཅིག་མ་པ་ལས་ར་ཐོབ་མ་ཚུགས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཏེ་ཆུ་མེད་པར་ཏེ་དཀའ་ངལ་སྦེ་ལུས་མི་འདི་དེ་སྦེ་ཨིན་ལགས། ཏེ་ནཱ་ཡང་ཧ་ལམ་འབུམ་40ཏེ་ལྷག་ཙམ་ཅིག་ཏེ་ཡར་ལས་ཆུ་ཀླུ་རིན་ཆེན་ལས་ཏེ་མར་ད་ཐོན་ཡི་ལགས། ཏེ་འདི་གིས་ཡང་ཏེ་ཆརཔ་ལུ་བརྟེན་ཏེ་ཏེ་ཐོན་མི་ཅིག་མས་ལགས་ཆུ་ཡང། ཨ་ནི་འདི་གིས་འདི་ཅིག་ཆརཔ་མེད་པ་ལས་བརྟེན་ཏེ་གིས་སྦེ་ཏེ་འདི་ཡང་ཆུ་གནམ་མེད་ས་མེད་སྐམ་སོ་ནུག་ཟེར་ཞུ་ནི་ཨིན་ལགས། ལགས། ད་དྲི་བ་འཕྲོ་མཐུད་དེ་ར་ལྟ་མ་ཞུ་གེ་ལགས། ད་ལོག་སྟེ་ར་ནཱ་ཏེ་རྒེད་འོག་གི་ཁྲི་འཛིན་ད་ཡོན་ཏན་ཕུན་ཚོགས་ལུ་ད་ང་གིས་དྲི་བ་ཅིག་ཞུ་དགོ་པས་ཟེར་ཞུ་ནི་ལགས། ཕར་ར་དྷི་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་མ་པ་མི་སེར་སོ་ནམ་པ་འདི་ཚུ་ཏེ་ག་ར་ཏེ་ང་བཅས་ར་གི་འཚོ་བ་ཏེ་འདི་ནང་ལུ་ཏེ་བྱ་ལཱ་ལུ་ཏེ་བརྟེན་ཏེ་གིས་སྦེ་ཏེ་འདི་ཚུ་བརྟེན་ཏེ་གིས་སྦེ་དེ་འབདཝ་ལས་བརྟེན་ཏེ་གིས་སྦེ་ད་ཞིང་ཆུ་གི་དབྱེ་བ་འདི་ཚུ་ཡང་ཏེ་ལོག་ཅི་ལོག་ཅི་ར་གཞུང་གི་ཁ་ཐུག་ལས་ཡང་ཏེ་མ་དངུལ་འདི་ཚུ་གནང་སྟེ་གིས་སྦེ་ཏེ་རྒེད་འོག་འདི་ནང་ལུ་ཏེ་ཁག་ཆེ་ལུ་གཟིགས་ཏེ་གིས་སྦེ་ཏེ་ལས་འགུལ་འདི་ཚུ་ཡང་མང་ཤོས་ཅིག་འདི་ནང་ལུ་ཏེ་བྱིན་པའི་གི་ཏེ་ལོ་རྒྱུས་ཚུ་ཏེ་དེ་སྦེ་ར་འདུག། ཨིན་རུང་ཏེ་ཞིང་ཆུ་གི་དབྱེ་བ་འདི་ཚུ་ཆུ་མ་པ་ལས་མར་ཞིང་ནང་ལུ་ལྷོད་མ་ཚུགས་པའི་གི་ལོ་རྒྱུས་ཚུ་ར་གོཝ་ཨིན་མས། འདི་ཚུ་ག་དེ་སྦེ་འདུག་ལགས། སྔོན་མ་ལས་འགུལ་འདི་ཚུ་ཞིང་ཆུ་བཟོ་སྐྲུན་འབད་ནི་གི་དོན་ལས་ག་དེ་སྦེ་ར་ཐོབ་ནུག་ག། ཨ་ནི་ཅིག་གསུང་གནང་མས་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་མ་པ་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་གཞུང་ལྟེ་བ་ལས་ཏེ་ཐབས་ཤེས་གཞན་དང་གཞན་ཏེ་མ་འདྲཝ་ཏེ་ལེ་ཤ་ར་བཏོན་ཏེ་གིས་སྦེ་ཏེ་ང་བཅས་ར་གི་ཏེ་ར་དྷི་རྒེད་འོག་མི་སེར་སོ་ནམ་པ་ལུ་ལགས། ཏེ་ཐབས་ཤེས་གཞན་བཏོན་ཏེ་གིས་སྦེ་ར་ཏེ་ཆུ་གི་དབྱེ་བ་འདི་ཚུ་བཟོ་ས་ལས་བཟོ། ཏེ་རྒྱབ་སྐྱོར་འདི་མ་བཏུབ་བཏུབ་སྦེ་ར་མཛད་གནང་ནུག་ལགས། ཏེ་ཨིན་དེ་འབད་རུང་ད་གཙོ་བོ་ད་ང་བཅས་ར་གི་ད་སླབ་སྲོལ་ལས་འདུག་ལགས། ད་འོ་མ་མ་གི་རྒྱུ་ཨིན་ཀྱང་མ་དཀྲུགས་པ་ལ་མར་མི་འབྱུང་ལོ་ལགས། ཏེ་སེམས་ཅན་སངས་རྒྱས་རྒྱུ་ཨིན་ཀྱང་མ་བསྒོམས་པ་ལ་སངས་མི་རྒྱས་ཟེར་བའི་གི་ཏེ་གསུང་དོ་བཟུམ་སྦེ་ཏེ་ང་བཅས་ར་གི་ཏེ་གཞུང་ལྟེ་བ་ལས་ཏེ་རྒྱབ་སྐྱོར་ཐོབ་པའི་གི་ཤུལ་ལུ་ལགས། ད་ཨ་ཙི་རེ་ང་བཅས་ར་གི་མི་མང་གི་ཏེ་རྒྱབ་སྐྱོར་མེད་པའི་གི་ད་ང་བཅས་ར་གི་ཨ་ནི་བདག་འཛིན་ཨ་ཙི་སྨོ་ལགས། འཛིན་སྐྱོང་འབད་ནི་གི་ཐད་ཁར་ལྷོདཔ་ད་ལུ་ཏེ་ཨ་ཙི་དཀའ་ངལ་ཏེ་ཐོན་བྱུངམ་བཟུམ་ཅིག་སྦེ་ཚོརཝ་མས་ཞུ་ནི་ལགས། ཏེ་གཉིས་པ་གུ་ལྷོདཔ་ད་ལུ་གཙོ་བོ་ར་ད་ང་བཅས་ར་གི་གཞུང་ལྟེ་བ་ལས་གནང་མི་གི་ཆུ་དུང་མས་ལགས། ད་ད་རིས་ནངས་པ་འབད་བ་ཅིན་ཆུ་དུང་གནངམ་མས་ལགས། ད་ལ་ལུ་གིས་ད་འདི་ང་བཅས་ར་གི་ས་གོ་ཨིན་ཟེར། ད་ཁོང་ལུ་ཏེ་འབད་བ་ཅིན་ཆུ་ང་བཅས་ནཱ་ལུ་མེདཔ་འགྱོ་འོང་ཟེར། ཏེ་ཨ་ནི་བཟུམ་མའི་གི་ཏེ་བསམ་འཆར་གསུང་མི་རེ་འདུག་ལགས། ཏེ་དེ་འབད་ནི་འདི་གིས་ཏེ་ཨ་ཙི་ང་བཅས་ར་གི་ཞིང་ཆུ་གི་དཀའ་ངལ་འདི་ད་ཐད་ཀར་དུ་སྦེ་ར་ཏེ་ལས་འགུལ་སྦེ་སྦེ་ར་ཏེ་བཙུགས་གནང་པ་ཅིན་ག་ར་ལུ་སྤྱིར་བཏང་ལུ་སྦེ་ར་ཕན་ཐོགས་ནི་མས་ཟེར་ཞུ་ནི་ཨིན་ལགས། ད་ཡར་ཀ་ལས་མར་འབག་འོང་པ་ཅིན་ད་འདི་སྤྱི་འོག་ང་བཅས་སྤྱི་འོག་ལས་ཕར་ཨིན། ང་བཅས་ཀྱིས་བྱིན་ཐབས་མེད་ཟེར་བའི་གི་ཏེ་གསུང་དོ་ཡང་བཟུམ་བྱུངམ་མས་ལགས། ལོགས་ཅིག་ལས་འབད་བ་ཅིན་ད་ང་ར་གི་རྒེད་འོག་གི་སྐོར་ལས་ད་ཨ་ཙི་དམའ་ཕབ་རྐྱབ་སྟེ་སྦེ་ཏེ་ཞུ་དོ་བཟུམ་ཅིག་བྱུངམ་མས། ཏེ་ཨ་ཙི་ད་མ་པ་ལས་ར་ཞིང་ཆུ་འདི་མ་ལང་པའི་གི་ཐོག་ཁ་ལུ་ ཏེ་ཁོང་ར་གཅིག་གིས་གཅིག་ལུ་ཏེ་ཞིང་ཆུ་འདི་མ་ལངམ་པའི་ཤུལ་ལུ་ཏེ་ཏེ་འཐབ་འཛིང་ཏེ་དམག་དོན་ཨ་ནི་བཟུམ་སྦེ་ཐོན་ནི་གི་ཏེ་གནམ་མེད་ས་མེད་ཉེན་ཁ་ཏེ་སྦོམ་སྦེ་ར་འདུག་ལགས། ཏེ་དེ་འབད་ནི་འདི་གིས་ད་ང་ར་ཁ་ཐུག་ལས་ད་སྤྱི་འོག་རེ་རེ་ནང་ལུ་ལགས་ཆུ་རྐ་འདི་ཏེ་ག་ཏེ་ལས་ཡོད་ས་ལས་ཕར་ཏེ་ང་བཅས་ར་གིས་ཆུ་དུང་འདི་བཙུགས་སྦེ་ཏེ་སྤྱི་འོག་རེ་རེ་ནང་ལུ་སྦེ་སོ་སོ་ཏེ་རང་རང་སོ་སོ་གི་ཏེ་ཆུ་རྐ་ཅིག་བཟོ་སྟེ་གིས་སྦེ། ད་དེ་བ་ཅིག་ཨ་ནི་ཞུ་དགོ་པས། ཏེ་ད་རིས་ཕར་ཏེ་རྒེད་འོག་ར་དྷི་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་ཆུ་གི་རྐ་འདི་ཚུ་ག་དེ་སྦེ་འདུག་ལགས། ཞིང་ཆུ་གི་གཡུར་བ་འདི་ཚུ་བཏོན་པའི་གི་སྐབས་ལུ་ཏེ་ཆུ་གི་རྐ་འདི་ཚུ་ཡང་བལྟ་དགོ་པས་ལགས། བརྟན་ཏོག་ཏོ་འདི་ཚུ་ག་དེ་སྦེ་ཡོདཔ་ཨིན་ན། ད་ལྟོ་ཚུན་ཚོད་བཟུམ་ཅིག་འབད་བ་ཅིན་ཡང་ཆུ་གི་རྐ་ར་ཏེ་བརྟན་ཏོག་ཏོ་མེདཔ་ཨིན་ན། ཡང་ཅིན་བཟོ་སྐྲུན་འབད་བའི་གི་སྐབས་ར་ལེགས་ཤོམ་སྦེ་མ་བཟོ་ཨིན་ན། ཡང་ཅིན་མི་སེར་ཚུ་གི་ཁ་ཐུག་ལས་ར་བཟོ་སྐྲུན་འབད་ཚར་ཞིནམ་ལས་བདག་འཛིན་མ་འབདཝ་ཨིན་ན། འདི་ཚུ་ག་དེ་སྦེ་འདུག་ལགས། གནས་སྟངས་ཅིག་ཐད་རི་བ་རི་སྦེ་གསུང་དགོ་པས་ལགས། ལགས་སོ་ལགས། མ་པ་ཆུ་རྐ་འདི་ཏེ་མེདཔ་མེན་ཟེར་ཞུ་ནི་ལགས། ཆུ་རྐ་འདི་ད་ཨེ་ལས་འབད་ར་ཆུ་འདི་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་ཨེ་ལས་འབད་བ་ཅིན་ཏེ་ང་བཅས་ར་གི་ཡོད་དེ་ར་ཡོད་ཟེར། ཏེ་ཨེ་ལས་འབད་བ་ཅིན་ཆུང་སྟེ་ར་ཡོད་ལགས། ད་ཆུ་རྐ་འདི་ཡོད་དེ་འབད་རུང་ཡང་གཙོ་བོ་ར་ཨ་ནི་མེན་པ་ལགས། ད་ང་བཅས་ར་གི་ད་མི་སེར་ཚུ་གིས་ཏེ་ག་ཅི་ཐུགས་བཞེད་གནངམ་མས་ཟེར་བ་ཅིན་ད་ང་བཅས་ར་གི་དང་ཕུ་གི་ཏེ་ལམ་ལུགས་ལུ་བརྟེན་ཏེ་གིས་སྦེ་ར་སྡོདཔ་མས་ལགས། ད་ཨ་ནི་ཆུ་འདི་འབག་འགྱོ་བ་ཅིན་ང་བཅས་ཨི་ཚུན་འདི་ཏེ་མར་ཏེ་ཆག་སྟེ་ད་འོང་ཟེར་ཟེར་བའི་གི་ཏེ་བསམ་འཆར་རེ་གསུངམ་མས་ལགས། ཏེ་དེ་འབད་ནི་འདི་གིས་ད་ང་བཅས་ར་གི་ད་ལས་འགུལ་འདི་བཙུགས་པའི་གི་སྐབས་སུ་ལུ་ད་གཙོ་བོ་ར་མ་དངུལ་འདི་འབོར་ཆེ་ཏོག་ཏོ་དགོ་པས་ལགས། ཏེ་འབོར་ཆེ་ཏོག་ཏོ་ཅིག་མེདཔ་འགྱོ་ཅི་འབད་བ་ཅིན་ཏེ་ང་བཅས་ར་གི་ལས་འགུལ་འདི་ཏེ་གཞི་བཙུགས་འབད་ནི་གི་ཡང་ཏེ་གནམ་མེད་ས་མེད་ལཱ་ཁག་བཏང་ནི་མས་ཟེར་ཞུ་ནི་ལགས། ད་ང་བཅས་ར་གི་མ་དངུལ་ལྷོད་མི་འདི་ད་ཆུ་གི་ང་བཅས་ར་གི་ཞིང་ཆུ་གི་དཀའ་ངལ་ཐོན་མི་འདི་ཏེ་ཨ་ཙི་འདི་ལས་བརྟེན་ཏེ་ར་ཨིན་མས། ཏེ་ང་བཅས་ར་གི་ད་གནམ་བྱཱར་ལུ་ཏེ་ཆར་ཆུ་ལུ་ར་ཏེ་ར་དྷི་གི་མི་སེར་འདི་ཚུ་ཏེ་སྡོད་དགོ་མི་འདི་ཏེ་འདི་ལས་བརྟེན་ཏེ་ར་ཨིན་མས་ཟེར་ཞུ་ནི་ལགས། འདི་ནཱ་ཕུརཔ་རྡོ་རྗེ་ལུ་ཞུ་དགོ་པས། ཏེ་ད་རིས་ཀྱི་གནས་སྟངས་ཅིག་ག་དེ་སྦེ་ཨིན་ལགས། ད་ལྟོ་ཚུན་ཚོད་ད་ནཱ་བུ་གིས་ལ་ལུ་ཨ་རིང་ལ་ལུ་ཏེ་ལྕང་ལཱ་རྐྱབ་ཚར་ཏེ་གིས་སྦེ་ཏེ་བྱཱ་འདི་ཚུ་ག་ར་བཙུགས་ཚར་ནུག་སྨོ་ལགས། བྱཱ་འདི་ཚུ་བཙུགས་ཚར་བའི་སྒང་ལས་ཨིན་རུང་ལྕང་ལཱ་ཚར་གཅིག་རྐྱབ་ཚར་བའི་སྒང་ལས་ལོག་སྟེ་ར་ང་བཅས་ཀྱིས་ཆུ་འབག་དགོཔ་འདི་ག་ནི་བ་ཁག་ཆེ་ལགས། ཆུ་མེད་པ་ཅིན་འདི་ཚུ་ག་ར་ཤི་ནི་གི་ཉེན་ཁ་འདུག། ལ་ལུ་ད་ལྟོ་ཏེ་ལྕང་ལཱ་རྐྱབ་ནི་གི་ཆུ་ར་མེད་པའི་སྒང་ལས་ཏེ་དུས་ཚོད་འདི་ཚུ་ཕྱི་ར་ཕྱིས་པའི་སྒང་ལས་ཏེ་བྱཱ་འདི་ཚུ་ཡང་ག་དེ་སྦེ་ཚོང་འོང་ག། ཏེ་འདི་ཚུ་ཡང་ཏེ་ནཱ་བུ་གིས་ད་ཅི་ཏེ་དེ་སྦེ་ར་གསུངས་ཏེ་ཨ་ནི་འབདཝ་ད་ལུ་ག་དེ་སྦེ་འབད་ནི་གི་རྩིས་ཅིག་རྐྱབ་དོ་ལགས། ད་ཆུ་མ་པ་ལས་མེད། ཏེ་རྐ་གུ་ལས་ཡང་ཏེ་མ་པ་ལས་མེད་འབདཝ་ད་ལུ་ནཱ་བུ་གསུངས་ཏེ་རེ་གནང་དོ་ག་ལགས། ད། ལགས་ལགས། ད་ལྟོ་ནཱ་སློབ་དཔོན་སྐལ་བཟང་གིས་གསུངས་མི་འདི་ཏེ་གནམ་མེད་ས་མེད་ཏེ་ཁག་ཆེ་ཏོག་ཏོ་ཨིན་མས་ལགས། ཏེ་ད་ལྟོ་ལྕང་ལཱ་རྐྱབ་མ་ཚུགས་མི་འདི་ཚུ་ཏེ་ཆུ་ལུ་སྒུག་སྟེ་སྦེ་ར་ཡོད་ལགས། ཏེ་ད་ལྟོ་ཟླཝ་ལྔ་པ་ཏེ་མཇུག་བསྡུ་ཁམས་ཅིག་ཁར་འདི་ལཱ་བཟོ་ར་བཟོ་དགོ་ཟེར་ཞུ་ནི་ལགས། ཏེ་ཟླཝ་ལྔ་པ་ཏེ་ལུ་ཨ་ནི་ཟླཝ་མཇུག་བསྡུཝ་ད་ཏེ་ཨ་ནི་མ་བཟོ་བ་ཅིན་ཏེ་ང་བཅས་ལྕང་ལཱ་འདི་ཕྱིས་དོ་ཟེར་ཞུ་ནི་ལགས། ཏེ་ཧེ་མ་ལྕང་ལཱ་རྐྱབ་མི་འདི་ཚུ་ག་ར་ཆུ་མེད་པར་ཏེ་ག་ར་བྱཱ་འདི་ཚུ་ག་ར་ཤི་སྟེ་གིས་སྦེ་གནམ་མེད་ས་མེད་ཏེ་དཀའ་ངལ་ཐོན་ཏེ་སྦེ་ལགས། མི་སེར་འདི་ཚུ་ག་ར་ཚ་གྱང་འབག་སྟེ་སྦེ་ཡོད་ཟེར་ཞུ་ནི་ལགས། ད་མ་པ་ང་བཅས་ནཱ་མི་སེར་འདི་ཚུ་ག་ར་ད་བསྟུན་གྲོས་ཟེར་རུང་ཏེ་འདི་ཅིག་ཁ་ཙ་ཡང་ཡར་སྟོད་ལུ་ཏེ་ཨ་ནི་ཆུ་གི་གཡུར་བ་འདི་ཚུ་ཏེ་སེལ་བར་འགྱོ་ཡི་ལགས། ཏེ་ཨིན་རུང་ཡར་ཆུ་འདི་ཏེ་ཆུང་ཀུ་ཅིག་ལས་ལྷགཔ་ཏེ་མེད་ཟེར་མིན་འདུག་ཟེར་དེ་སྦེ་ཏེ་ཁོང་འདི་ཚུ་གིས་ཏེ་བཤད་པ་ལུ་བརྟེན་ཏེ་གིས་སྦེ་ཏེ་ང་བཅས་འདི་ཅིག་ད་རིས་ཡང་ཏེ་ང་བཅས་འགྱོ་དོ་ཟེར་ཞུ་ནི་ལགས། ཆུ་གི་གཡུར་བ་འདི་ཚུ་སེལ་ནི་གི་དོན་ལུ་ལགས། ཏེ་ཡར་གྱི་ཏེ་ཆུ་མ་པ་སྦོམ་གནམ་མེད་ས་མེད་མིན་འདུག་ལགས། ལམ་ཅིག་ཏེ་ཨ་ཙི་ཆུང་ཀུ་ཆུང་ཀུ་འདི་ཏེ་ཨ་ཙི་རེ་འདུག་ཟེར་ཞུ་ནི་ལགས། ཨ་ནི་གིས་ཏེ་ཨ་ཙི་རེ་སྤར་སྦེ་ཏེ་དེ་སྦེ་ཏེ་འབད་དོ་ཟེར་ཞུ་ནི་ལགས། ལགས། ད་ད་ཅི་ནཱ་རྒཔོ་གིས་གསུང་དོ་བཟུམ་ཅིག་འབད་བ་ཅིན་ཧེ་མ་ང་བཅས་ར་ལས་འགུལ་འདི་ཚུ་གི་ཐོག་ལས་སྦེ་ཏེ་ཞིང་ཆུ་གི་གཡུར་བ་འདི་ཚུ་བཟོ་མི་འདི་ཚུ་མི་སེར་འདི་ཚུ་གི་ཁ་ཐུག་ལས་སྦེ་ཏེ་གནམ་མེད་ས་མེད་ཅིག་བདག་འཛིན་མ་འབད་བའི་གི་ལོ་རྒྱུས་ཅིག་ཡང་སླབ་སྟེ་འདི་ཚུ་དེ་སྦེ་ར་ཨིན་ན་ལགས། ཡང་ཅིན་ད་འདི་བཟོ་བའི་ནམ་དུས་ལུ་ཡང་ལེགས་ཤོམ་སྦེ་ར་བཟོ་མ་ཚུགསཔ་ཨིན་ན། ཡང་ཅིན་མི་སེར་གྱི་ཁ་ཐུག་ལས་ར་འདི་བདག་འཛིན་འབད་མ་ཚུགས་པའི་གི་ཨིན་ན། འདི་ཚུ་ག་དེ་སྦེ་ཡོད་ལགས། ལགས་སོ་ལགས། ད་ལྟོ་ནཱ་ང་བཅས་ར་འདི་རྒེད་འོག་གི་ཏེ་རྒཔོ་གིས་ཏེ་ཞུ་མི་འདི་ཏེ་ཐུགས་བདེན་ཟེར་ཞུ་ནི་ལགས། ཏེ་ཨིན་རུང་མི་སེར་འདི་ཚུ་གིས་ཏེ་མ་པ་བདག་འཛིན་མ་འབདཝ་འདི་མེན་པས་ལགས། ཏེ་ལཱ་འབདཝ་ད་ལུ་ཨ་ཙི་ཙི་ཏེ་ས་དོང་མངམ་སྦེ་མ་བརྐོ་སྦེ་ཏེ་པའིཔ་འདི་ཚུ་ག་ར་ཡར་ཐོག་ཁ་ལས་ཏེ་བཞག་ནི་འདི་གིས་བདག་འཛིན་འདི་དེ་སྦེ་མ་འབད་ཟེར་ཞུ་ནི་ལགས། ཏེ་ཨིན་རུང་ཏེ་ང་བཅས་ནཱ་ར་དྷི་རྒེད་འོག་བཟུམ་ཅིག་ནང་འབད་བ་ཅིན་ཏེ་ས་གི་བརྟན་ཏོག་ཏོ་མེད་པར་ཏེ་ག་ར་གིས་མཁྱེན་ས་ཨིན་ལགས། ཏེ་ཡར་སྟོད་ལུ་འབད་རུང་ཏེ་ང་བཅས་ས་བརྟན་ཏོག་ཏོ་མེད་ལགས། ཨ་ནི་འབད་ནི་འདི་གིས་ཏེ་ས་རུད་ཆེ་ཏེ་ཆེཝ་ད་ལུ་ཏེ་པའིཔ་ཨ་ནི་ཆུ་གི་ཆུ་དོང་འདི་ཚུ་ག་ར་ཏེ་ཨ་ནི་ཏེ་རུད་ཀྱིས་འབག་སྟེ་གིས་སྦེ་ཏེ་དེ་སྦེ་དཀའ་ངལ་ཏེ་ཐོནམ་མས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ལོ་རེ་ཆད་མེད་པར་ཏེ་ནཱ་གཡུས་ཁ་གི་མི་སེར་འདི་ཚུ་ག་ར་ཏེ་དཔུང་འཛོམས་འབད་དེ་གིས་སྦེ་ཏེ་ཡར་ཏེ་ཨ་ནི་ཆུ་གི་གཡུར་བ་འདི་ཚུ་དང་ཏེ་ཆུ་དོང་པའིཔ་འདི་ཚུ་ཏེ་ལེགས་ཤོམ་སྦེ་ཏེ་བཟོ་བར་ཏེ་ལོ་རེ་ཆད་མེད་པར་འགྱོ་དོ། ཏེ་འདི་ཅིག་ཡང་འགྱོ་ཡི་ཟེར་ཞུ་ནི་ལགས། ད་རིས་ཀྱི་ཏེ་འགྱོ་ནི་གི་ཏེ་ང་བཅས་ནཱ་ཚོགས་པ་གི་ཏེ་ང་བཅས་ནཱ་གཡུས་སྒོ་ལུ་ ཏེ་དེ་སྦེ་གསུངས་ཏེ་གི་སྦེ་ཏེ་ད་རིས་ཡང་ཏེ་འགྱོ་དོ་ཟེར་ཞུ་ནི་ལགས། ལགས། ད་རྒེད་འོག་གི་མི་སེར་འདི་ཚུ་གི་ཁ་ཐུག་ལས་སྦེ་ད་དེ་བཟུམ་སྦེ་གི་ང་བཅས་ར་ཏེ་ཆར་ཆུ་ལས་བརྟེན་ཏེ་གི་སྦེ་ད་བྱ་ལཱ་གི་ལཱ་འདི་ཚུ་ཤུགས་སྦེ་ར་འབདཝ་ཨིན་མས། ཏེ་ང་བཅས་ར་གི་ཞིང་ཆུ་གཡུར་བ་འདི་ཚུ་དགོཔ་འདི་ཐད་རི་བ་རི་ར་ཨིན་མས། ད་ཨ་ནི་འབདཝ་ད་ལུ་ད་རེས་བཟུམ་སྦེ་གི་ད་ང་བཅས་ར་ལོ་སང་ཕོད་བཞི་ཕོད་འདི་ཚུ་ཡང་འབྱུང་སྲིད་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ད་རེས་མི་སེར་འདི་ཚུ་གི་ཁ་ཐུག་ལས་འབད་རུང་ཞུ་བ་ཅིན་ཏེ་ག་དེ་སྦེ་རྒེད་འོག་ནང་ལུ་ལྷོད་དོ་ག། རྒེད་འོག་གི་ཁ་ཐུག་ལས་འབད་དེ་འབད་ཞུ་རུང་འདི་ཁག་ཆེ་ལུ་བལྟ་སྟེ་གི་སྦེ་ད་ང་བཅས་ར་རྫོང་ཁག་ཚོགས་འདུ་འདི་ཚུ་ཚོགས་པའི་གི་སྐབས་ལུ་འདི་ཚུ་ཞུ་བ་འབད་ནི་གི་འཆར་གཞི་རེ་ག་དེ་སྦེ་བརྩམས་དོ་ག། འདི་ཚུ་ག་དེ་སྦེ་ཅིག་མཛད་དོ་ལགས། ལགས་སོ་ལགས། ད་མ་པ་ཏེ་ཆུ་རྐ་འདི་ཏེ་ད་ཅི་ང་ར་གིས་གོང་ལུ་ཞུ་དོ་བཟུམ་ཅིག་ཨིན་ལགས། ཏེ་ཆུ་རྐ་འདི་མེདཔ་མེན་པས་ཟེར་ཞུ་ནི་ལགས། ང་བཅས་ར་འདི་རྒེད་འོག་ནང་ལུ་ལགས། གཙོ་བོ་ར་ཏེ་ང་བཅས་ར་གི་རྒེད་འོག་གི་ཐད་ཁར་ལས་ཏེ་མ་དངུལ་འདི་ཨ་ཙི་ཏེ་འབོར་ཆེ་ཏོག་ཏོ་སྦེ་ཏེ་ལས་འགུལ་འདི་ནང་ལུ་ཏེ་བྱིན་མ་ཚུགས་ནི་འདི་གིས་ལགས། ཏེ་ང་བཅས་ར་གིས་རྒྱབ་སྐྱོར་བྱིན་ཏེ་འབད་རུང་ཡང་ཏེ་ཨ་ཙི་རེ་ད་ཆམ་ཆིམ་རེ་སྦེ་ཏེ་གནམ་མེད་ས་མེད་ཏེ་ས་ཡ་གཅིག་ཏེ་ས་ཡ་གཉིས་ལས་ལྷག་སྟེ་གནམ་མེད་ས་མེད་ཅིག་འབད་མི་ཚུགས་པས་ལགས། ལགས། ད་ལས་འགུལ་འདི་ར་ཏེ་དགོ་པའི་ཏེ་གནས་སྟངས་དེ་སྦེ་ར་འདུག་ཟེར་ཞུ་ནི་ཨིན་ལགས། ལགས། ད་ཧེ་མ་འབད་ཟིན་ཏེ་ང་བཅས་ར་གི་ར་དྷི་རྒེད་འོག་ནང་ལུ་ཏེ་ལས་འགུལ་ཅིག་ཏེ་འོང་དོ་ཟེར་བའི་གི་གནས་ཚུལ་ཅིག་ཡང་གོ་ཡི་ལགས། ལགས། ད་འདི་ཚེ་ཏེ་རང་ས་གནས་གཞུང་གསུམ་པ་ནང་ལུ་བཙག་འཐུ་ཅིག་གྲུབ། ད་ཧ་ལམ་ད་ཟླཝ་དྲུག་དྲུག་བདུན་བདུན་རེ་འགྱོ་སྟེ་འབད་རུང་ཡང་ཏེ་ད་ང་བཅས་ར་གི་ལས་འགུལ་གྱི་སྐོར་ལས་འདི་ཏེ་གསུངས་ཏེ་ཏེ་གནང་ས་ཡང་མ་མཇལ་ཟེར་ཞུ་ནི་ཨིན་ལགས། ད་འདི་འབད་ནི་འདི་གིས་དང་ཞག་ང་ར་གི་ཏེ་རྫོང་ཁག་ཚོགས་འདུ་གི་ཏེ་སྐབས་ལུ་ཡང་ཏེ་གྲོས་འབུལ་ཅིག་ཕུལ་ཟེར་ཞུ་ནི་ཨིན་ལགས། ལགས། ཏེ་བཟུམ་སྦེ་ལས་འགུལ་ཅིག་ཏེ་ད་ང་བཅས་ཀྱི་ར་དྷི་རྒེད་འོག་ལུ་འོང་དོ་ཟེར་བའི་གི་ཏེ་གནས་ཚུལ་ཅིག་ཡང་གོ་ཡི། ད་འདི་ལགས། ད་ཉེར་ལེན་ཅིག་ག་དེ་སྦེ་འདུག་འོང་ལགས་གསུངས། ཏེ་གཏན་འཁེལ་ག་དེ་སྦེ་ཡར་སོ་ཡི་ག་ཟེར་བའི་གི་ཏེ་ང་ཏེ་གྲོས་འབུལ་ཅིག་ཕུལ་ཡི་ཟེར་ཞུ་ནི་ཨིན་ལགས། ལགས། ད་ཁོང་གིས་མར་ལས་ཏེ་གཙང་ས་ཅིག་ཏེ་གསུང་ནི་མེད་པ་ལས་བརྟེན་ཏེ་གིས་སྦེ་ད་རང་གི་ཁ་ཐུག་ལས་ཏེ་ཆམ་ཆིམ་ཏེ་རྒེད་འོག་ནང་ལས་རྒྱབ་སྐྱོར་ཐད་ཀར་དུ་ར་ཏེ་འབད་དགོཔ་ཐོན་མས་ཟེར་ཞུ་ནི་ཨིན་ལགས། ལགས། ཅིག་ནཱ་རྒཔོ་གིས་གསུང་དོ་བཟུམ་སྦེ་ལས་འགུལ་འདི་སྔོན་མ་ཡང་ལེ་ཤ་ཅིག་ར་ཐོབ་སྟེ་གིས་སྦེ་འདུག། ད་འདི་ཚུ་ལས་འགུལ་གྱི་བཟོ་སྐྲུན་འབད་མི་འདི་ཚུ་གིས་ཏེ་ཞིང་ཆུ་གི་གཡུར་བ་འདི་ཚུ་ད་ཆུ་མ་པ་ཚར་གཅིག་གཉིས་དེ་ཅིག་འདི་མ་ཐལ་བ་རེ་སྦེ་ར་ལྷོད་ནུག་ག་ལགས། ད་ལ་ལུ་གིས་ལོ་རྒྱུས་སླབ་དོ་བཟུམ་འབད་བ་ཅིན་ད་བཟོ་སྐྲུན་འབད་ཚར་ཞིནམ་ལས་འབད་དེ་འབད་དེ་འབད་ཞུ་རུང་ད་ཞིང་ཆུ་གི་གཡུར་བ་ནང་ལས་ཆུ་འདི་ཚུ་མ་ལྷོད་པའི་གི་ལོ་རྒྱུས་ཚུ་ཡང་སླབ་ཨིན་མས། འདི་ཚུ་ག་དེ་སྦེ་གནས་སྟངས་ཅིག་ནཱ་བུ་གིས་ཏེ་མི་སེར་འདི་ཚུ་ཁ་ལུ་དྲི་ལན་རེ་འབད་འབདཝ་ད་ལུ་ག་དེ་སྦེ་འདུག་ལགས། ཁོང་གིས་འབད་བ་ཅིན་འདི་ཚུ་ཆུ་མ་ལྷོད་པའི་གི་ལོ་རྒྱུས་བཟུམ་ཅིག་ར་དེ་སྦེ་སླབ་ཨིན་མས་ལགས། ཐུགས་བདེན་པས་ཟེར་ཞུ་ནི་ལགས། ད་ལས་འགུལ་འདི་ད་ཧེ་མ་ང་བཅས་ར་གིས་ཏེ་མངམ་ར་བཏང་ནུག་ལགས། ད་འདི་ལུ་ཏེ་ཆུ་འདི་ཏེ་ནཱ་ར་དྷི་རྒེད་འོག་ནང་ལུ་ཏེ་ལྷོད་པའི་གི་ཏེ་ལོ་རྒྱུས་འདི་མིན་འདུག་ཟེར་ཞུ་ནི་ལགས། ལགས། ཏེ་ཕན་འདི་མ་པ་ལས་ར་མ་ཐོགས། ད་གཙོ་བོ་ར་ཏེ་ང་བཅས་ར་གི་ནཱ་ར་དྷི་རྒེད་འོག་ནང་ལུ་འདི་ཏེ་ལས་འགུལ་ཏེ་ག་ཅི་བཙུགས་བཙུགས་ཏེ་འབད་རུང་ཡང་ཏེ་ང་བཅས་ར་གི་ད་ཧེ་མ་འདི་ང་བཅས་ར་གི་ཨ་ནི་སི་མེནཊ་གིས་སྦེ་ལགས། ཆུ་གི་གཡུར་བ་བཟོ་སྟེ་འབད་འབདཝ་ལགས། ལགས། ད་ད་རིས་ནངས་པ་ང་བཅས་ར་སྨོ་ལགས། ད་རྒྱལ་ཁབ་འགྱུར་བ་ཏེ་འོང་བའི་གི་སྐབས་སུ་ལུ་ཏེ་གཙོ་བོ་ར་ཏེ་ང་བཅས་ར་གི་ཆུ་དོང་སྨོ་ལགས། རྒྱལ་ཁབ་ཡར་རྒྱས་འགྱོ་བཞིན་ཆུ་དོང་མ་འདྲཝ་མ་འདྲཝ་ཏེ་ལེ་ཤ་ར་འདུག་ལགས། ཏེ་ཨ་ནི་བཟུམ་མའི་གི་ཏེ་ཅ་ཆས་རེ་ཏེ་རྣམ་པ་ཅིག་ཏེ་ཐད་རི་བ་རི་སྦེ་ར་ཏེ་ཁོང་ཡར་ཆུ་རྐ་ག་ཏེ་ཡོད་ས་ནང་ལས་ཕར་འབག་འོང་མི་ཆུ་འདི་ཏེ་ཐད་རི་བ་རི་ཁོང་ལུ་ཏེ་མི་སེར་ལུ་ཕན་ཐོགས་ནི་གི་འོས་འབབ་ཅིག་འདུག་ཟེར་བའི་གི་ཏེ་བསམ་འཆར་ཏེ་ཏེ་ཏེ་ར་ཏེ་མི་སེར་འདི་ཚུ་གིས་དེ་སྦེ་ར་གསུངས་ཏེ་ཏེ་འོང་མས་ཟེར་ཞུ་ནི་ལགས། ད་ཨ་ནི་དྲི་བ་འཕྲོ་མཐུད་དེ་ར་ཅིག་ནཱ་ཕུརཔ་རྡོ་རྗེ་ལུ་ཞུ་གེ་ལགས། ད་ག་དེ་སྦེ་འབད་བ་ཅིན་ད་ཨ་ནི་བཟུམ་ཅིག་མཐོངམ་མས། ནཱ་བུ་གི་ཁ་ཐུག་ལས་ཏེ་ད་རིས་ད་དེ་བཟུམ་ཅིག་གི་དཀའ་ངལ་ཐོན་ཏེ་ད་ཨ་ནི་འབདཝ་ད་ལུ་ད་སང་ཕོད་ཡང་ད་ལོ་སང་ཕོད་བཞི་ཕོད་འདི་ཚུ་ཡང་ཏེ་ཐོན་ནི་གི་ཉེན་ཁ་སྦོམ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ད་རིས་ལས་བཅའ་སྒྲིག་རྐྱབ་སྟེ་གིས་སྦེ་ཏེ་འདི་ནང་ལུ་ཏེ་གཞུང་ལུ་ཞུ་བ་འབད་ནི་ཡོད་རུང་འདྲ། ད་ང་བཅས་ར་ལས་འགུལ་འདི་ཚུ་དགོ་ནི་གི་སྐོར་ལས་ཞུ་བ་འབད་རུང་འདྲ། འདི་ཚུ་ག་དེ་སྦེ་ཅིག་མནོ་བསམ་བཏང་དོ། ནཱ་མི་སེར་ཆ་ཁྱབ་ཀྱི་ཁ་ཐུག་ལས་འབད་རུང་ཏེ་ནཱ་བུ་གསུང་གྲོས་རེ་གནང་སྦེ་ག་ཅི་ཅིག་འབད་ནི་གི་ཐུགས་བཞེད་ཅིག་གནང་དོ་ལགས། ལགས་ལགས། བཀའ་དྲིན་ཆེ་ལགས། སྐལ་བཟང་གིས་ད་ལྟོ་གསུང་མི་འདི་ཏེ་མ་པ་གནམ་མེད་ས་མེད་བཅུད་ལྡན་སྦོམ་ཅིག་མས་ལགས། ཏེ་མ་པ་ང་བཅས་ཀྱི་མ་པ་རང་རང་རྐྱང་གི་བསམ་འཆར་ལགས། ང་ར་རང་རྐྱང་གི་བསམ་འཆར་སྦེ་ཏེ་ཞུ་བ་ཅིན་ལགས། ཏེ་མ་པ་གཞུང་ལས་ད་ལྟོ་ཚུན་ཚོད་ཀྱི་བར་ན་ཏེ་མ་དངུལ་འབོར་ཆེ་ཏོག་ཏོ་སྦེ་གནང་སྟེ་ཡར་ང་བཅས་ཡར་གཡུས་སྟོད་ལུ་ཏེ་ཆུ་འཐེན་ས་གི་ཏེ་ས་གོ་རྒྱ་ཆེཝ་སྦེ་མེད་པ་ལས་བརྟེན་ཏེ་གིས་སྦེ་ཏེ་དཀའ་ངལ་ཅིག་ཨ་ནི་སྦེ་ར་ཐོན་པས་ཟེར། ཏེ་གཞུང་གི་ཟད་འགྲོ་ཡང་ཨ་ནི་སྦེ་ར་ཏེ་འཕྲོ་བརླག་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། ད་མ་པ་རང་རྐྱང་གི་བསམ་འཆར་སྦེ་ཞུ་བ་ཅིན་ཏེ་སྔོན་མ་ར་ཏེ་ཆུ་གི་རྐ་སྒོ་ཅིག་ལེགས་ཤོམ་སྦེ་ཏེ་ང་བཅས་ར་ཞིབ་དཔྱད་ཅིག་འབད་སྦེ་ཏེ་གཞུང་ལུ་འཆར་གཞི་ཅིག་བཙུགས་པ་ཅིན་དེ་སྦེ་དྲག་ནི་བཟུམ་ཅིག་འདུག་ཟེར་ཞུ་ནི་ལགས། ཏེ་མ་པ་ལས་འགུལ་སྦོམ་སྦེ་ཏེ་བཏང་པ་ཅིན་ཆུ་འབག་ས་གི་ས་གོ་ཡང་ཡོད་ལགས། ཏེ་ཡར་མེ་རག་གི་ཏེ་གཡུས་ཀྱི་ཏེ་སྨད་ལས་མར་འགྱོ་མི་ཏེ་ཆུ་དྭངས་མང་ཆུང་ཟེར་མི་འདི་ཏེ་ནཱ་ང་བཅས་ཌེམ་བཟུམ་ཅིག་སྦེ་ཏེ་ནཱ་ནི་སྨིན་དྲུག་ལ་གི་ཏེ་འོག་ལས་སྦེ་ཏེ་བཏང་ཚུགས་པ་ཅིན་ཏེ་ཟད་འགྲོ་ཡང་སྦོམ་འགྱོ་ནི་མས་ལགས། ང་བཅས་གཡུས་སྒོ་ནང་ལུ་ཡང་ཏེ་ཕན་སྦོམ་སྦེ་ར་ཐོགས་ནི་གི་ཏེ་ང་དེ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། ལགས། ད་དྲི་བ་མཇུག་ཅིག་སྐབས་ལུ་ལགས། ཏེ་ད་རིས་ཏེ་མ་པ་གཙོ་བོ་ར་ང་བཅས་ར་ཏེ་ད་རིས་ཆར་ཆུ་འདི་ཚུ་མེདཔ་སྦེ་འབད་བའི་སྒང་ལས་ཏེ་མི་སེར་སོ་ནམ་པ་འདི་ཚུ་མང་ཤོས་ར་ཏེ་བྱ་ལཱ་ལས་བརྟེན་ཏེ་གིས་སྦེ་དེ་སྦེ་འབདཝ་ད་ལུ་ཏེ་ང་བཅས་ར་གནམ་གཤིས་འགྱུར་འགྲོས་ལས་བརྟེན་ཏེ་གིས་སྦེ་ཏེ་ཆར་ཆུ་འདི་ཚུ་དུས་ཚོད་ཁར་མ་འབབ། དེ་ལས་ཆུའི་རྐ་འདི་ཚུ་ཡང་ལ་ལུ་ཡོད་མི་འདི་ཚུ་ཡང་སྐམ་སྦེ་དེ་སྦེ་འགྱོ་བའི་གི་ནམ་དུས་ལུ་ད་ནཱ་ལས་ཕར་འདི་བཟུམ་མའི་གི་དཀའ་ངལ་འབྱུང་སྲིད་ནི་མས་པ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་མནོ་ས་འདི་ད་རིས་ལོ་གཅིག་དང་གཉིས་ཀྱི་ནང་འཁོད་ནང་ལུ་མེན་པར་འབད་ཞིནམ་ལས་ཏེ་ང་བཅས་ར་གིས་ད་ནཱ་ལས་ཕར་ཏེ་ལོ་10་20་ཏེ་དེ་བཟུམ་མའི་གི་མནོ་བསམ་ཅིག་བཏང་སྟེ་གིས་སྦེ་ཏེ་ག་དེམ་ཅིག་སྦེ་ཏེ་ང་བཅས་ར་ཏེ་ལས་འགུལ་རེ་ཏེ་ཆུ་གི་ཏེ་ཞིང་ཆུ་གི་གཡུར་བ་སེལ་ནི་གི་ཏེ་ལས་འགུལ་རེ་ཐོབ་སྟེ་གིས་སྦེ་དེ་སྦེ་ཞུ་རུང་འདི་ཚུ་ལེགས་ཤོམ་སྦེ་ཏེ་ནཱ་བུ་གི་ཁ་ཐུག་ལས་ཞིབ་འཚོལ་མཛད་དེ་གིས་སྦེ་འདི་ཚུ་སེལ་ནི་གི་འཆར་གཞི་ལམ་ལུགས་རེ་ཏེ་ག་དེ་སྦེ་བརྩམ་དོ་ག་ཞུ་ཅི་ལགས། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་ནི་ལགས། མ་པ་ད་ང་བཅས་ར་གི་ད་དུས་ཅི་འཆར་གཞི་12པའི་གི་ཏེ་ང་བཅས་ར་གི་འཆར་ལོ་འདི་མཇུག་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཁ་ཙ་ཁ་ཉིནམ་ལས་འགོ་བཙུགས་ཏེ་གིས་སྦེ་ར་ང་བཅས་ར་གི་སྤྱི་འོག་འཛོམས་འདུ་ཏེ་ཚོགས་ཏེ་ར་ཡོད་ཟེར་ཞུ་ནི་ལགས། ད་ད་རིས་འབདཝ་ད་ལུ་ང་བཅས་ར་ནཱ་པ་ཀ་གླིང་སྤྱི་འོག་ལུ་སྦེ་ཏེ་ཚོགས་ཞིནམ་ལས་ཏེ་ང་བཅས་ར་ཨ་ནཱ་ལས་མཇུག་བསྡུ་ནི་ལགས། ཏེ་འདི་ལུ་ཡང་ཏེ་སྤྱི་འོག་རེ་རེ་ནང་ལུ་ག་ར་གིས་ཞིང་ཆུའི་སྐོར་ལས་ར་ཏེ་དཀའ་ངལ་ཡོད་པའི་གི་ཏེ་བསམ་འཆར་ར་གསུངས་ཏེ་ཟེར་ཞུ་ནི་ལགས། ད་འདི་འབདཝ་ལས་བརྟེན་ཏེ་གིས་སྦེ་དུས་ཅི་ང་བཅས་ར་གི་ད་ས་ཡ་གཉིས་ལྷག་ཙམ་ཅིག་གི་ཏེ་ཆུ་དུང་པའིཔ་དང་ང་བཅས་ར་གི་ཏེ་ཨ་ནི་ཏེ་ལཱ་འབད་འཕྲོ་ཡོད་ཟེར་ཞུ་ནི་ལགས། ད་ལྟོ་ང་བཅས་ར་གི་ཕར་པ་ཀ་གླིང་སྤྱི་འོག་ལུ་ལགས། དེ་ལས་ང་བཅས་ར་གི་དོ་རུང་ནཱ་ང་བཅས་ར་གི་སྟོང་གླིང་ཁ་ཐུག་ཟེར་ཁ་ཐུག་ལས་སྦེ་ཡར་འབྲུག་དགོན་འགྱོ་ས་གི་ལམ་ད་གསརཔ་ཅིག་བཏོན་ཏེ་ཡོད་ལགས། ཏེ་ཨ་ནཱ་ལས་མར་ད་ཏེ་ང་བཅས་ར་གི་ར་དྷི་རྒེད་འོག་ཏེ་བརྒྱ་ཆ་ལས་40་50་དེ་ཅིག་འདི་ཏེ་ཨ་ནི་ཆུ་གིས་སྦེ་ཏེ་ཕན་ཐོགས་ནི་གི་ཏེ་གོ་སྐབས་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་དུས་ཅི་ར་ཏེ་ཨ་ནི་ལས་འགུལ་འདི་བཙུགས་ཏེ་གིས་སྦེ་ཏེ་ང་བཅས་ར་གི་ད་བདེ་སྐྱིད་གླིང་ཟངས་དཀར་སྤྱི་འོག་སྟོང་གླིང་སྤྱི་འོག་དེ་ལས་གླང་སྟེང་ཕྱེ་མ་ཨིན་མས་ལགས། ཕྱེ་མ་ཨམ་ཅིག་དེ་ཅིག་ནང་ལུ་ང་བཅས་ཀྱི་ས་གོ་ནང་ལུ་ཏེ་བདག་འཛིན་སྦེ་ཏེ་ལས་འགུལ་ཅིག་ཨ་ནི་སྦེ་ཏེ་བརྩམ་དོ་ཟེར་ཞུ་ནི་ཨིན་ལགས། ད་གཙོ་བོ་ར་ང་བཅས་ར་གི་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་གི་མི་སེར་ཚུ་གིས་ད་གཅིག་གིས་གཅིག་ལུ་ཏེ་ཨ་ཙི་ཅིག་ད་ར་དྷི་གི་ས་ཆ་འདི་ང་བཅས་ར་གི་བརྟན་ཏོག་ཏོ་ཅིག་མེད་པའི་གི་ཏེ་གོ་བ་བརྡ་སྤྲོད་འདི་ཧེ་མ་ལས་ར་ད་ང་བཅས་ར་གི་མཁས་མཆོག་ཚུ་གིས་དེ་སྦེ་གསུངས་བཞག་ནུག་པ་ལགས། ཏེ་ར་དྷི་གི་གཡུས་འདི་ཨ་ཙི་བརྟན་ཏོག་ཏོ་མེད། ཏེ་ང་བཅས་འདི་ཚུ་གིས་མངམ་ཆུ་ཨ་ནི་སྦེ་འབག་འོང་པ་ཅིན་ཏེ་མར་ད་ཤུབ་འགྱོ་ནི་ཉེན་ཁ་ཡོད་ཟེར་བའི་གི་བརྡ་སྤྲོད་འདི་ཧེ་མ་ལས་ར་ཏེ་ང་བཅས་ར་གི་འཇིག་རྟེན་པ་ཚུ་ལུ་གོ་བ་ལས་བརྟེན་ཏེ་གིས་སྦེ་ད་ཁོང་གིས་ང་བཅས་ར་གི་གོ་བ་ག་དེམ་ཅིག་སྤྲོད་དེ་འབད་རུང་ཡང་ཁོང་གིས་གོ་བ་ལོགས་སུ་སྦེ་ལེན་ཏེ་ཏེ་ལེན་མི་ཚུགས་པས་པ་ལགས། ཏེ་དེ་འབད་ནི་འདི་གིས་ཆུ་གཡུར་བ་ཅིག་བཙལ་ཏེ་འབད་རུང་ཡང་ང་བཅས་ཀྱིས་ཏེ་ཡོག་ཤི་ཁོ་ལས་ར་ཉོ་མི་གི་ཡི་གུ་ཅིག་ཁོང་ཏེ་ས་ག་གི་ས་ཨིན་ན་ཨ་ནཱ་ལས་ར་ལེན་དགོ་པས་ལགས། ཏེ་དེ་འབད་བ་ཅིན་ཏེ་ཁོང་གིས་ཏེ་ཆུ་གི་གཡུར་བ་བཙལ་ཏེ་འབད་རུང་ཡང་ཏེ་ཡོག་ཤི་འདི་བཙལ་མ་ཚུགས་པ་ཅིན་ཏེ་དཀའ་ངལ་དེ་སྦེ་ཏེ་ཐོན་དོ་བཟུམ་ཅིག་སྦེ་ང་ར་གིས་ཨ་ནི་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། ད་ཨིན་དེ་འབད་རུང་ད་ང་ར་གིས་འབད་ཚུགསཔ་ཅིག་ཏེ་གོ་བ་བརྡ་སྤྲོད་ཏེ་ག་དེ་ག་དེ་དྲག་དྲག་སྦེ་ར་ཏེ་སྤྲོད་དོ། ཏེ་ད་མི་སེར་ཚུ་གིས་ཡང་ཏེ་རྒྱབ་སྐྱོར་གནང་། དེ་ལས་ང་བཅས་ར་གི་ཞིང་ཆུ་གི་གཡུར་བ་ཡང་ཏེ་ལེགས་ཤོམ་སྦེ་ཏེ་མི་སེར་ལུ་ཕན་ཐོགས་ཚུགསཔ་སྦེ་ར་ཏེ་བཟོ་ཚུགས་པའི་གི་ཏེ་སྨོན་ལམ་དང་རེ་བ་དེ་སྦེ་ར་བསྐྱེད་དེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་བཀྲ་ཤིས་སྒང་རྫོང་ཁག་འོག་གི་ཏེ་ར་དྷི་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་མི་སེར་སོ་ནམ་པ་འདི་ཚུ་ཏེ་མང་ཤོས་ར་ང་བཅས་ར་ཏེ་བྱ་ལཱ་གི་ལཱ་ནང་ལུ་ཏེ་ཤུགས་བཏོན་ཏེ་གིས་སྦེ་དེ་ནང་ལུ་ཏེ་ང་བཅས་ར་གི་རས་ཀྱི་ཐོན་ཤུགས་འདི་ཚུ་སྦོམ་སྦེ་ར་ཡོད་པ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ཆར་ཆུ་འདི་ཚུ་མེད་པའི་སྒང་ལས་ཏེ་འདི་ནང་ལུ་ལྕང་ལཱ་རྐྱབ་ནི་གི་དུས་ཚོད་འདི་ཚུ་ཏེ་ཕྱིས་ཏེ་ལ་ལུ་ལྕང་ལཱ་རྐྱབ་སྟེ་ཡོད་མི་འདི་ཚུ་ཡང་ཏེ་བྱ་འདི་ཚུ་འདི་ནང་ལུ་ཏེ་ག་ར་ཏེ་ཆུ་མེད་པའི་སྒང་ལས་ཏེ་འདི་ཚུ་ཏེ་ཤི་དོ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ད་རིས་ཕར་གྱི་གནས་སྟངས་ཅིག་ག་དེ་སྦེ་ཡོདཔ་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ང་བཅས་ཀྱིས་ནཱ་ལས་མར་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ད་ཅི་ནཱ་ཏེ་ང་བཅས་ར་རྒེད་འོག་གི་ཁྲི་འཛིན་གྱིས་གསུང་དོ་བཟུམ་ཅིག་སྦེ་ཨིན། གཞུང་གི་ཁ་ཐུག་ལས་མ་ཧེ་ཟེརཝ་ཅིག་དེ་ནང་ལུ་གྲོགས་རམ་འདི་ཚུ་གནང་སྟེ་གིས་སྦེ་ལས་འགུལ་འདི་ཚུ་བཙུགས་ཏེ་གིས་སྦེ་ཞིང་ཆུ་གི་གཡུར་བ་འདི་ཚུ་བཏོན་ཚར་བའི་གི་ནམ་དུས་ལུ་མི་སེར་འདི་ཚུ་གི་ཁ་ཐུག་ལས་འབད་རུང་འདི་ཚུ་རྒྱབ་སྐྱོར་གང་དྲག་མཛད་དེ་གིས་སྦེ་འདི་ཚུ་ཆུ་དུང་འདི་ཚུ་མེདཔ་བཏང་ཨརཝ་རྐུ་ས་ལས་རྐུ་དེ་སྦེ་འབད་ནི་མེན་པར་འབད་ཞིནམ་ལས་ཏེ་འདི་ཚུ་ཡང་མཛད་དགོཔ། ཏེ་འདི་ནང་ལུ་མི་སེར་འདི་ཚུ་གི་ཁ་ཐུག་ལས་མནོ་བསམ་ཐེབས་བཏང་སྟེ་གིས་སྦེ་འདི་ཚུ་མཛད་དགོཔ་ཡང་ཁག་ཆེ། གཅིག་རྒེད་འོག་ནང་ལུ་ཏེ་ང་བཅས་ར་ཕྱག་ལཱ་མཛད་མི་འདི་ཚུ་གི་ཁ་ཐུག་ལས་འབད་དེ་འབད་ཞུ་རུང་ང་བཅས་ར་ལས་འགུལ་འདི་ཚུ་ག་ཅི་ར་འོང་སྟེ་གིས་འབད་དེ་འབད་ཞུ་རུང་ཞིང་ཆུ་གི་གཡུར་བ་འདི་ཚུ་བཟོ་བའི་གི་ནམ་དུས་ལུ་ཞིབ་འཚོལ་འདི་ཚུ་ལེགས་ཤོམ་སྦེ་མཛད། ཏེ་མ་འོངས་ཀྱི་ཏེ་ང་བཅས་ར་མ་འོངས་པའི་གི་དོན་ལས་མནོ་བསམ་བཏང་སྟེ་གིས་སྦེ་ཏེ་ད་རིས་ལོ་གཅིག་དང་གཉིས་ཀྱི་དོན་ལས་མེན་པར་འབད་ཞིནམ་ལས་ཏེ་འདི་ནང་ལུ་ང་བཅས་ར་གིས་ལོ་མང་སུ་མང་སུ་སྦེ་འདི་ནང་ལུ་སྡོད་ཚུགས་པའི་གི་ད་ང་བཅས་ར་ལས་འགུལ་འདི་ཚུ་ཏེ་ལཱ་འདི་ཚུ་འབད་བའི་གི་ནམ་དུས་ལུ་ཡང་འདི་ཚུ་ཡང་དེ་སྦེ་ཏེ་འབད་དགོཔ་འདི་ཡང་ཁག་ཆེ་ཟེར་ཞུ་ནི་ལགས། ཏེ་ད་རིས་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི།